ཀོ་བིཌ་ནད་གཞི་འདི་ལུ་བརྟེན་ཏེ་ཐོན་ཐོན་མི་གདོང་ལེན་སྟབས་མ་བདེཝ་ག་དེ་སྦེ་སེལ་ནི་ན་འདི་སེལ་ཐབས་ཀྱི་ལམ་ལུགས་འདི་ཚུ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། བློ་ལྡན་དང་འཛམ་གླིང་སྤྱི་ཚོགས་ཀྱི་གོང་འཕེལ་ལས་འགུལ་མཉམ་འབྲེལ་གྱི་ཐོག་ལས་སྦེ་ཀོ་བིཌ་རེསི་པོནསི་ཕཱནཌ་ཟེར་ཀོ་བིཌ་ནད་གཞི་གདོང་ལེན་གྱི་མ་དངུལ་ཟེར་ཅིག་བཙུགས་ཏེ་གི་སྦེ་ང་བཅས་ཀྱི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་ཕུལ་ཏེ་གི་སྦེ་ཏེ་ཨ་ནི་ཚོང་ལཱ་འབད་རུང་ལས་འགུལ་འབད་རུང་འདི་ལག་ལེན་འཐབ་སྟེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་ཀོ་བིཌ་ཀྱི་གནོད་པ་འདི་ཕར་སེལ་ཐབས་ཅིག་འབད་གེ་ཟེར། ཀོ་བིཌ་ནད་གཞི་འདི་གི་གདོང་ལེན་གནམ་མེད་ས་མེད་ལེགས་ཤོམ་སྦེ་འབད་ཚུགས་པའི་གི་རིག་པ་ལེགས་ཤོམ། དེ་འབད་རུང་རང་ལུ་ཁེབ་ས་སྦོམ་རེ་མེད་པའི་གི་ཚོང་གི་ལཱ་རེ་ཡོད་པ་ཅིན་འདི་ལུ་ང་བཅས་ཀྱིས་སྐྱིན་འགྲུལ་མེན་པར་གནང་སྦྱིན་སྦེ་ར་ཕུལ་ནི་གི་ཏེ་གོ་སྐབས་ཡང་ཡོད་ཟེར་ཞུ་ནི་ལགས། ལགས་སོ། ད་རིས་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་རྒྱལ་ཁབ་ནང་ན་བཞུགས་མི་དང་དེ་ལས་ཕྱི་རྒྱལ་ཁབ་ལས་ཕར་བཞུགས་མི་ཆ་མཉམ་ལུ་ར་ང་ཀརྨ་ཕུན་ཚོགས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ནཱ་འོད་ཟེར་ཨི་ཝེནཊསི་ཚོང་སྡེ་གི་ཁ་ཐུག་ལས་ཝི་ཌིསི་ཀ་བར་ཟེར་ང་བཅས་ར་གིས་ཤེས་ནི་ཟེར་མི་གི་ལས་རིམ་ཅིག་འགོ་བཙུགས་ཏེ་གི་སྦེ་དེ་བརྒྱུད་དེ་གི་སྦེ་མི་སྡེ་ལུ་ཏེ་གོ་བ་བརྡ་སྤྲོད་འབད་ནི་གི་ལས་རིམ་ནང་ལུ་ང་ནཱ་ཤོག་ཟེར་གསུངས་གནང་མི་ལུ་བཀའ་དྲིན་ཆེ། ད་ངེའི་ཁ་ཐུག་ལས་བློ་ཚིག་དག་པ་ཅིག་ཞུ་བ་ཅིན་ང་བཅས་ར་དུས་ཅི་སྤྱི་ལོ་2020འདི་ཏེ་འགོ་བཙུགསཔ་ད་ལུ་འདས་པའི་ཟླ་བ་གསུམ་གྱི་རིང་ལུ་འཛམ་བུ་གླིང་སྤྱིར་བཏང་ནང་ར་སྟབས་མ་བདེཝ་སྦོམ་ཅིག་ཐོན་ཏེ་གི་སྦེ་ནད་གཞི་ཀོ་བིཌ་འདི་དར་ཁྱབ་འགྱོ་སྟེ་གི་སྦེ་ཏེ་ང་བཅས་ར་ལུ་ཚ་གྱང་གནམ་མེད་ས་མེད་འབག་དགོ་པའི་དུས་ཚོད་ཅིག་ཤར་ཡི། ཨ་ནི་བཟུམ་གྱི་སྟབས་མ་བདེ་བའི་གི་དུས་ཚོད་ཚ་གྱང་ལང་པའི་དུས་ཚོད་འདི་བཟུམ་ལྷོདཔ་ད་ལུ་ང་བཅས་ར་ཁ་ཐུག་ལས་མནོ་བསམ་ཐེབས་ཅིག་ར་བཏང་སྟེ་གི་སྦེ་མནོ་བསམ་སྒྲིང་སྒྲིང་བཏང་སྟེ་གི་སྦེ་འབད་དགོཔ་ལེ་ཤ་འདུག་ཟེར་ཞུ་ནི། དང་པ་ཅིག་ང་བཅས་ར་འབྲུག་རྒྱལ་ཁབ་འདི་ཏེ་ལྷ་དཀོན་མཆོག་གསུམ་གྱི་ཐུགས་རྗེ་ཆོས་སྐྱོང་སྲུང་མ་འདི་ཚུ་གི་འཕྲིན་ལས་དེ་ལས་མི་དབང་མངའ་བདག་ཡབ་སྲས་ལ་སོགས་པའི་འགོ་ཁྲིདཔ་འདི་ཚུ་གི་ཕྱག་ལཱ་དང་ཐུགས་སྨོན་དེ་ལས་ང་བཅས་ར་མི་སེར་འདི་ཚུ་གི་སྤྱི་མཐུན་གྱི་བསོད་ནམས་ལུ་བརྟེན་ཏེ་གི་སྦེ་ཏེ་འཛམ་གླིང་རྒྱལ་ཁབ་གཞན་ཁ་ལུ་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་འབད་རུང་ར་ང་བཅས་ར་ནཱ་ད་ལྟོ་ད་རིས་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ཉིནམ་ཚུན་ཚོད་ལུ་ཏེ་ཕྱི་ཁ་ལས་འོང་མི་གི་མི་བཞི་གིས་ཐོབ་མ་གཏོགས་ང་བཅས་ར་ནང་ན་སྡོད་མི་མི་ག་ལུ་ཡང་ནད་འབུབ་འདི་མ་ཕོག་པར་ཡོད། ང་བཅས་ར་གི་བར་ཆད་འདི་ཏེ་གཞན་སྡེ་བཞི་རྒྱལ་ཁབ་གཞན་ལུ་བལྟ་བ་ཅིན་བར་ཆད་འདི་ལས་ལྷག་སྦེ་ཐོན་དགོཔ་ཅིག་ཡོད་རུང་ར་ད་ལྟོ་ཚུན་ཚོད་ཏེ་བར་ཆད་ཤུགས་སྦེ་མ་ཐོན་པར་ཡོད། ཏེ་འདི་ལུ་ཧིང་དྭངས་མའི་དཀྱིལ་ལས་ར་ང་བཅས་ར་གི་ཁ་ཐུག་ལས་དགའ་ཚོར་བསམ་ནི་འདི་གནམ་མེད་ས་མེད་ཁག་ཆེ། ཏེ་ད་ནཱ་ལས་ཕར་ཡང་ང་བཅས་ར་གིས་འབད་དགོཔ་ཁག་གཉིས་འདུག་ཟེར་ཞུ་ནི། གཙོ་བོ་ར་གཅིག་ང་བཅས་ར་འབྲུག་པའི་མི་ཆེ་འབྲིང་ཆུང་གསུམ་རྒན་གཞོན་བར་གསུམ་ཆ་མཉམ་གྱིས་ར་ནད་འབུབ་འདི་བཀག་ནི་དང་ནད་འབུབ་འདི་དར་ཁྱབ་མི་འགྱོ་ནི་ལུ་ང་བཅས་ར་ག་ར་གི་ཁ་ཐུག་ལས་ཏེ་ཚ་གྱང་བཏོན་ཏེ་གི་སྦེ་ཚ་གྱང་ལང་སྟེ་གི་སྦེ་རིག་པ་སྒྲིམ་སྟེ་གི་སྦེ་འབད་དགོཔ་ཡོད། མི་ཟེར་མི་གི་གནས་སྟངས་ལུ་མནོ་བསམ་བཏང་པ་ཅིན་ལུས་ཡོད་སེམས་ཡོད། ང་བཅས་ར་ག་འབད་རུང་ར་ལུས་དང་སེམས་ལས་གྲུབ་གྲུབ་ཅིག་ཨིན། ལུས་ཀྱི་ཐད་ཁར་ལྷོདཔ་ད་ལུ་རང་གི་གཟུགས་འདི་ཏེ་རོགས་སྨན་པའི་མཁས་མཆོག་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་བསླབ་བྱ་གནངམ་མས། གཞུང་གི་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ལམ་ལུགས་བཟོ་གནངམ་མས། ང་བཅས་ར་གིས་ག་དེ་དྲག་དྲག་ཏེ་གཅིག་གི་སྦོ་ལོགས་ཁར་གཅིག་མ་འབྱར་བར་ཐག་རིང་སུ་ཅིག་སྦེ་སྡོད། མི་འཛོམས་སར་མ་འགྱོ་བར་དཔུང་འཛོམས་འབད་ས་གི་ས་གོ་འདི་ཚུ་སྤང་སྟེ་གི་སྦེ་དེ་བཟུམ་སྦེ་ར་ཏེ་ག་དེམ་ཅིག་གོ་སྐབས་ཐོབ་རུང་ལགཔ་གླང་ལེབ་བཏབ་སྟེ་གི་སྦེ་འཁྱུ་ནི། དེ་བཟུམ་སྦེ་ཏེ་ཨ་ཙི་རྐྱབ་ད་ལུ་ཁ་བཀབ་སྟེ་གི་སྦེ་འབད་ནི། རོགས་གཞན་གྱི་གདོང་ཁ་ལུ་ང་བཅས་ཀྱིས་མཆིལ་མ་མི་བཀོ་ནི། ཨ་ནི་བཟུམ་གྱི་སྨན་གྱི་ཁ་ཐུག་ལས་ནད་འབུ་བཀག་ནི་གི་ཏེ་གནས་སྐབས་དང་ཐབས་འབད་དགོཔ་ངེས་ཏིག་ལེ་ཤ་འདུག། དེ་ཚུ་ག་ར་གིས་ཏེ་ག་དེ་དྲག་དྲག་ལག་ལེན་འཐབ་གནང་དང་སྨན་པའི་གི་བསླབ་བྱ་དང་འཁྲིལ་ཏེ་མཛད་གནང་དང་ཟེར་གསོལཝ་བཏབ་ནི་ཅིག་འདི་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ར་གི་སེམས་འདི་མས། སེམས་འདི་བདག་འཛིན་འབད་དེ་གི་སྦེ་སེམས་ཁམས་འདི་ལེགས་ཤོམ་ཡོད་པ་ཅིན་ད་རེས་ནངས་པ་ཚན་རིག་གི་ཁ་ཐུག་ལས་སེམས་ཁམས་འདི་དྲན་པ་ཉེ་བར་བཞག་པ་བཟུམ་གྱི་སྒོམ་རྐྱབ་སྟེ་གི་སྦེ་སེམས་ཁྲེལ་ཁྲེལ་ལྷོད་ལྷོད་སྦེ་མནོ་བསམ་གནམ་མེད་ས་མེད་དྲན་ནི་དང་འདྲོག་ནི་དང་ཚ་གྱང་ལང་ནི་མ་མང་པར་ཏེ་སེམས་འདི་བདེ་ཏོག་ཏོ་སྦེ་སྡོད་ཚུགས་པ་ཅིན་སེམས་ཀྱི་གནས་སྟངས་བདེ་ཏོག་ཏོ་འགྱོཝ་ད་ལུ་ར་འདི་ལུ་བརྟེན་ཏེ་གི་སྦེ་གཟུགས་ཀྱི་ནད་གཞི་འདི་ཚུ་བཀག་ཚུགས་ནི་གི་ནུས་པ་འདི་ཡར་སེང་འགྱོ་ཡི་ཟེར་ཚན་རིག་པ་འདི་ཚུ་གིས་ཞིབ་འཚོལ་ནང་ལས་སླབ་ནི་འདུག། དང་ཕུ་ལས་ར་ང་བཅས་ར་གི་ཆོས་ནང་ལས་རྫོགས་པའི་སངས་རྒྱས་བཅོམ་ལྡན་འདས་ལས་བརྒྱུད་དེ་ད་ལྟོ་ཚུན་ཚོད་ཀྱི་བླམ་སློབ་དཔོན་མཁན་པོ་ག་ར་གི་ཞལ་ལས་ཏེ་སེམས་ཁམས་འདི་བདག་འཛིན་འབད་ཐབས་གསུངས་ཏེ་ཡོད། ཨ་ནི་འབད་ནི་ང་བཅས་ར་གི་ཁ་ཐུག་ལས་ག་དེ་དྲག་དྲག་རང་གི་སེམས་འདི་ལྷོད་ཤིག་ཤིག་བདེ་ཏོག་ཏོ་འདྲོག་འདྲོག་ཕོག་སྟེ་དང་ཚ་གྱང་ལང་སྟེ་མེན་པར་ལེགས་ཤོམ་སྦེ་བཞུགས་གནང་ཟེར་ཏེ་ཞུ་ཡི། ཏེ་འདི་གི་ནང་དོན་ཉིད་ལས་ང་བཅས་ར་ཐེག་པ་ཆེན་པོའི་གི་ཆོས་འབད་ས་གི་རྒྱལ་ཁབ་ཅིག་ནང་འབད་ནི་འདི་གིས་ ག་ཅི་དགོ་པས་ཟེར་བ་ཅིན་རང་རྐྱངམ་གཅིག་གིས་མནོ་བསམ་བཏང་ནི་མེན་པར་མི་སྤྱིར་བཏང་ར་མི་སྡེ་ག་ར་མནོ་བསམ་བཏང་ནི་འདི་གནམ་མེད་ས་མེད་ཁག་ཆེ། ཀུན་སློང་བྱང་ཆུབ་ཀྱི་སེམས་བྱམས་པ་དང་སྙིང་རྗེ་ཟེར་མི་འདི་ཚུ་ཁག་ཆེ། ད་རེས་ནངས་པ་ཚན་རིག་པ་འདི་ཚུ་གིས་ཀླད་པའི་གི་ཞིབ་འཚོལ་ནང་ལུ་ཡང་སྙིང་རྗེ་སྒོམ་པའི་གི་མི་ཅིག་འབད་བ་ཅིན་བྱམས་པ་སྒོམ་པའི་མི་ཅིག་འབད་བ་ཅིན་འདི་ལུ་བརྟེན་ཏེ་གིས་སྦེ་ང་བཅས་ར་གི་གཟུགས་ཀྱི་ནད་རིགས་བཀག་ནི་གི་ནུས་ཚད་འདི་ཡར་འཕར་འགྱོཝ་མས་ཟེར་ཡར་སེང་འགྱོཝ་མས་ཟེར་ཐོན་དོ། ཨ་ནི་འབདཝ་ད་ག་དེ་དྲག་དྲག་རང་རྐྱངམ་གཅིག་དགོ་པས་ཟེར་ཚོང་འདི་ཚུ་གབ་ཏུ་རྐྱབ་ཉོ་ནི། རང་རྐྱངམ་གཅིག་སྡོད་དགོ་ཟེར་མནོ་སྟེ་གིས་སྦེ་ཏེ་སྨན་འདི་ཚུ་གབ་ཏུ་རྐྱབ་སྟེ་ལེན་ནི། ཨ་ནི་བཟུམ་མ་མཛད་པར་མི་སྡེ་སྤྱིར་བཏང་གི་ཐུགས་བཞེད་གནང་ནི་འདི་གནམ་མེད་ས་མེད་ཁག་ཆེ། ཨ་ནི་འབདཝ་ད་གཙོ་བོ་ར་འབྲུག་པའི་མི་སྡེ་གི་ཁ་ཐུག་ལས་ལུས་དང་སེམས་གཉིས་ལེགས་ཤོམ་སྦེ་བདག་འཛིན་འཐབ་ནི་ཅིག། ཏེ་འདི་བདག་འཛིན་འཐབ་པའི་ཐོག་ལས་སྦེ་ང་བཅས་ཀྱིས་ནད་འབུབ་འདི་ག་དེ་དྲག་དྲག་བཀག་ནི་དང་ནད་འབུབ་འདི་དར་ཁྱབ་འགྱོ་མི་བཅུག་ནི་གི་ཏེ་འགན་ཁུར་དང་པ་འདི་ད་རེས་ནངས་པ་གི་དུས་ཚོད་ལུ་ཨ་ནི་ཨིན་ཟེར་ནཱ་ལས་གསོལ་འདེབས་ཞུ་དོ་ལགས། ད་གཉིས་པ་འདི་དུས་ཚོད་སྟབས་མ་བདེཝ་ཨ་ནེམ་ཅིག་ཁར་ལྷོདཔ་ད་ལུ་ང་བཅས་ར་རྒྱལ་ཁབ་ཀྱི་ཧེ་མ་ལས་ཡོད་པའི་གི་ཚ་གྱང་དང་ཧེ་མ་ལས་སྟབས་མ་བདེཝ་ཡོད་མི་འདི་ཚུ་ད་རུང་སྡུག་སུ་ཅིག་དང་སྐྱོ་སུ་ཅིག་འགྱོ་ནི་གི་ས་གོ་ནང་ལྷོད་ཅི། ཨ་ནི་འབདཝ་ད་མི་སྒེར་གྱི་ཁ་ཐུག་ལས་རང་གི་གཟུགས་དང་སེམས་བདག་འཛིན་འབད་བ་གིས་མ་དོ་བར་རྒྱལ་ཁབ་ཀྱི་དཔལ་འབྱོར་རྒྱལ་ཁབ་ཀྱི་ཕན་བདེ་མི་མང་གི་གནས་སྟངས་འདི་ཚུ་ཡང་ཐུགས་བཞེད་གནང་སྟེ་གིས་སྦེ་རབ་རུབ་སྦེ་ཧེ་མ་ལས་ལྷགཔ་ཅིག་སྦེ་ཚ་གྱང་འབག་སྟེ་ཧེ་མ་ལས་ལྷག་སྟེ་གིས་སྦེ་ཏེ་ཀུན་སློང་བཟང་པོ་ལྷག་བསམ་ཅིག་འབག་སྟེ་གིས་སྦེ་ཕྱག་ལཱ་གནང་ནི་ཁག་ཆེ། ད་འདི་གནང་ཐངས་ལུ་ཡང་མི་འཛོམས་ས་མ་འགྱོ་རུང་ཡིག་ཚང་ནང་མ་བྱོན་རུང་ཏེ་ད་རེས་ནངས་པ་འདི་གློག་རིག་འཕྲུལ་ཆས་ལུ་བརྟེན་ཏེ་གིས་སྦེ་ལཱ་ག་དེ་འབད་རུང་ར་རང་རང་སོ་སྡོད་ས་གི་ས་གོ་ནང་ལས་ར་འབད་ཚུགསཔ་ཡོད། རྒྱལ་ཁབ་ལུ་ཤ་ཚ་ཧིང་ཚ་འབད་དེ་གིས་སྦེ་ལྷག་བསམ་རྣམ་དག་འབད་དེ་གིས་སྦེ་ཏེ་ག་དེ་དྲག་དྲག་རྒྱལ་ཁབ་ལུ་ཕྱག་ཞུ་ནི་འདི་ཏེ་ད་རེས་ནངས་པ་གི་དུས་ཚོད་ལུ་ཧེ་མ་ལས་ལྷགཔ་སྦེ་ཁག་ཆེ་བས་ཟེར་ཏེ་ཞུ་ནི་ཨིན། ཏེ་ད་ང་ར་བློ་ལྡན་གཞི་ཚོགས་ཀྱི་བཀོད་ཚོགས་ཀྱི་འཐུས་མི་ཅིག་འབད་བའི་གི་ཁ་ཐུག་ལས་བློ་ལྡན་གཞི་ཚོགས་ནང་ལུ་ལས་རིམ་འདི་ད་རེས་ནངས་པ་ཡིག་ཚང་ནང་ལུ་ལས་བྱེདཔ་འདི་ཚུ་ཡང་འགྱོ་ནི་མེད། ཨིན་དེ་འབད་རུང་ལས་བྱེདཔ་རང་རང་སོ་སོ་གི་ཁྱིམ་ནང་ལས་སྦེ་དུས་ཨ་རྟག་གི་ལཱ་འབད་བ་མ་དོ་བར་ད་རེས་ནངས་པ་ཀོ་བིཌ་ནད་གཞི་འདི་ལུ་བརྟེན་ཏེ་ཐོན་ཐོན་མི་གདོང་ལེན་སྟབས་མ་བདེཝ་ག་དེ་སྦེ་སེལ་ནི་ན་འདི་སེལ་ཐབས་ཀྱི་ལམ་ལུགས་འདི་ཚུ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། དང་པ་ར་ཀོ་བིཌ་ནད་གཞི་འདི་ལུ་བརྟེན་ཏེ་ང་བཅས་རྒྱལ་ཁབ་ནང་ལུ་སྤྱིར་འཛམ་བུ་གླིང་ནང་ལུ་སྟབས་མ་བདེཝ་སྦོམ་ཤོས་ག་ལུ་ཐོན་ནུག་ཟེར་དབྱེ་ཞིབ་འབད་དེ་འཛོམས་འདུ་རྐྱབ་གྲོས་བསྡུར་འབད་དེ་གིས་སྦེ་དང་པ་ར་ཏེ་ཕྱིའི་རྒྱལ་ཁབ་ཀྱི་ཏེ་ལྟ་བཤལ་པ་འདི་ཚུ་ནཱ་རྒྱལ་ཁབ་ནང་འོང་ནི་མེདཔ་ད་ལུ་ནཱ་ལྟ་བཤལ་གྱི་ཕྱག་ལཱ་གནང་མི་འདི་ཚུ་གནམ་མེད་ས་མེད་ཐོ་ཕོག་ཅི་འདུག། ཁོང་ལུ་གནམ་མེད་ས་མེད་བརྡབ་གསིག་རྐྱབ་ནི་མས་ཟེར། འདི་གིས་སྦེ་ང་བཅས་ཀྱི་ཏེ་ལྟ་བཤལ་ལས་སྡེ་ནང་ལུ་ཕྱག་ལཱ་གནང་མི་གི་ལམ་སྟོན་པ་གའིཌ་འདི་ཚུ་ལུ་ད་ཁོང་ལོ་ཨ་རྟག་ར་ཁོང་གི་ཤེས་ཚད་ཡར་རྒྱས་བཏང་ནི་ཡོད། ཨ་ནི་ཤེས་ཚད་ཡར་རྒྱས་བཏང་ནི་གི་སློབ་སྦྱོང་འདི་ད་རེས་ཀྱི་དུས་ཚོད་ནང་འབད་ད་པ་ཅིན་ཤུལ་ལས་ནད་གཞི་འདི་དྲག་སོངམ་ད་ཏེ་ཁོང་ལཱ་འབད་ནི་གི་གོ་སྐབས་ལེགས་ཤོམ་ཐོབ་ནི་མས་ཟེར། ཏེ་ང་བཅས་འབྲུག་གི་Guide Association of Bhutan ཟེར་ལྟ་བཤལ་ལམ་སྟོན་པ་གི་ཚོགས་པ་དང་འབྲེལ་བ་འབད་དེ་གིས་སྦེ་ལྟ་བཤལ་པ་འདི་ཚུ་ལུ་སྦྱོང་བརྡར་བྱིན་ནི་གི་རྩིས་ཡང་རྐྱབ་ཅི། འདི་དང་འདྲཝ་སྦེ་ཀོ་བིཌ་ནད་གཞི་འདི་ལུ་བརྟེན་ཏེ་ང་བཅས་སློབ་གྲྭ་དང་ལས་སྡེ་ཁག་འདི་ཚུ་སྒོ་བསྡམ་ད་ལུ་སློབ་གྲྭ་ཨ་ལུ་ལེ་ཤ་ཅིག་ར་ཏེ་ཆོས་ཚན་འདི་ཚུ་ལྷབ་མ་ཚུགས་པར་ལུསཔ་ད་ཏེ་འདི་ཚུ་ལུ་ཆ་རོགས་འབད་ནི་གི་མནོ་བསམ་བཏང་སྦེ་ང་བཅས་ཀྱི་ཁ་ཐུག་ལས་འཕྲུལ་ཆས་དཀྲོག་ཤེས་མི་འདི་ཚུ་ཏེ་འབྲུག་གི་ཁས་བླངས་ཀྱི་སློབ་དཔོན་འདི་ཚུ་དང་ཕྱད་དེ་གིས་སྦེ་སློབ་ཕྲུག་འདི་ཚུ་ལུ་རྒྱང་མཐོང་གི་སྒོ་ལས་སྦེ་ལྷབ་ནི་ཡོད་པའི་གི་ཏེ་སློབ་ཚན་བཟོ་ནི་གི་དོན་དག་ལས་འཕྲུལ་ཆས་ཀྱི་ཆ་རོགས་ཞུ་དོ་ཟེར་ཞུ་ནི་ལགས། དེ་ལས་ལྷག་པར་དུ་ཡང་ང་བཅས་ར་གི་དཔལ་འབྱོར་འདི་སྒྲིང་སྒྲིང་ཅིག་དགོཔ་ལུ་བརྟེན་བློ་ལྡན་དང་འཛམ་གླིང་སྤྱི་ཚོགས་ཀྱི་གོང་འཕེལ་ལས་འགུལ་མཉམ་འབྲེལ་གྱི་ཐོག་ལས་སྦེ་COVID Response Fund ཟེར་ཀོ་བིཌ་ནད་གཞི་གདོང་ལེན་གྱི་མ་དངུལ་ཟེར་ཅིག་བཙུགས་ཏེ་གིས་སྦེ་འདི་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་ད་ལྟོ་འཕྲལ་རྒྱལ་ཁབ་ནང་ལུ་སྟབས་མ་བདེཝ་སེལ་ནི་གི་ཚོང་ལཱ་འབད་རུང་ལས་འགུལ་འབད་རུང་ག་ཅི་ཅིག་བརྩམ་ཚུགས་པས། རིག་པ་གསརཔ་རིག་པ་ཐེབས་རིག་པ་མ་འདྲཝ་ཡོད་པ་ཅིན་འདི་འདི་ང་བཅས་ལུ་གསུང་གནང་། ང་བཅས་ཀྱི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་ཨ་ནི་ཚོང་ལཱ་འབད་རུང་ལས་འགུལ་འབད་རུང་འདི་ལག་ལེན་འཐབ་སྟེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཀོ་བིཌ་ཀྱི་གནོད་པ་འདི་ཕར་སེལ་ཐབས་ཅིག་འབད་གེ་ཟེར་ལམ་ལུགས་ཅིག་བཟོ་སྟེ་ཡོད། ཏེ་ད་རིས་དམིགས་བསལ་ཨ་ནི་ལམ་ལུགས་ཀྱི་སྐོར་ལས་ཁྱབ་བསྒྲགས་དུམ་གྲ་ཅིག་ཞུ་བ་ཅིན་འདི་ངོ་མ་ང་བཅས་བློ་ལྡན་གཞི་ཚོགས་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་གནང་མི་གི་ཚོགས་པ་འདི་ཚུ་ལུ་གནང་སྦྱིན་དང་སྐུ་མགྲོན་ཞུ་སྟེ་གིས་སྦེ་ཏེ་ང་བཅས་འབྲུག་པའི་གི་མི་སེར་འདི་ཚུ་གིས་ཚོང་ལཱ་དང་ལས་འགུལ་མ་འདྲཝ་ཡོད་པ་ཅིན་འདི་ལུ་རྒྱབ་སྐྱོར་ཕུལ་ནི་གི་དམིགས་དོན་བཞག་སྟེ་བཙུགས་བཙུགསཔ་ཨིན། ད་ལྟོ་ཚུན་ཚོད་འབདཝ་ད་ལུ་གཙོ་བོ་ར་འཛམ་གླིང་སྤྱི་ཚོགས་ཀྱི་གོང་འཕེལ་ལས་འགུལ་གྱི་ཁ་ཐུག་ལས་མ་དངུལ་གནང་སྟེ་གིས་སྦེ་ཏེ་ང་བཅས་ཀྱིས་ལཱ་འགོ་བཙུགས་ཅི་ཟེར་ཞུ་ནི། ཏེ་འདི་ག་ཅི་སྨོ་ཟེར་བ་ཅིན་ ད་བློ་ལྡན་གཞིས་ཚོགས་དང་འཛམ་གླིང་གོང་འཕེལ་ལས་འགུལ་མཉམ་འབྲེལ་གྱི་ཁ་ཐུག་ལས་སྦེ་ང་བཅས་ཀྱིས་མ་དངུལ་ཨོ་ཐོག་ཏོ་ཅིག་ཏེ་ཚོང་གི་མ་རྩ་འབད་རུང་འདྲ་ལས་འགུལ་གྱི་མ་རྩ་འབད་རུང་འདྲ་དེ་སྦེ་ཕུལ་དོ། རང་རང་སོ་གི་ཁ་ཐུག་ལས་རིག་པ་མ་འདྲཝ་རེ་ཡོདཔ་སྦེ་ཏེ་ཚོང་གི་གནས་སྐབས་གསརཔ་རེ་ཡོདཔ་འདྲཝ་ཅིག་འབད་བ་ཅིན་མ་དངུལ་ཉུང་མཐའ་དེ་ཅིག་ཟེར་མེད། མང་མཐའ་ས་ཡ་གཅིག་དང་ཕྱེད་ཀ་འབུམ་15ཚུན་ཚོད་ང་བཅས་ཀྱི་ཁ་ཐུག་ལས་ཕུལ་ཚུགས་ཟེར་ཞུ་ནི། ད་འདི་ལུ་འདི་ཐོབ་ནི་གི་དོན་དག་ལས་གནས་སྐབས་དང་རིག་པ་ག་ཅི་བཟུམ་ཅིག་དགོ་ནི་སྨོ་ཟེར་བ་ཅིན་ང་བཅས་ཨ་རྟག་ར་བློ་ལྡན་ཚོང་རིག་གི་ལས་འགུལ་ནང་ལུ་ཞུགས་དོ། དང་པ་ཅིག་ང་བཅས་ཀྱི་ཚོང་གི་ལཱ་འདི་ག་ཅི་འབད་རུང་ར་རྩིས་བརྟན་ཏོག་ཏོ་ཅིག་འོང་འབབ་འོང་ཚུགསཔ་ཅིག་དགོ་ཟེར། ཨ་ནི་འབདཝ་ད་ལུ་མ་དངུལ་གྱི་འོང་འབབ་འོང་ཚུགས་མི་གི་རྒྱུ་མཚན་གཅིག། དེ་ལས་ཚོང་རྐྱབ་པའི་ཞོར་ཁ་ལུ་ཕར་མི་སྡེ་ལུ་གནོདཔ་བཀལ་ནི་མེན་པར་ཕར་ཧོ་མ་མི་སྡེ་ལུ་ཕན་ཐོགས་ཚུགསཔ་ཅིག། ཡང་ལཱ་གཡོག་གསརཔ་བཟོ་སྟེ་གིས་ཕན་ཐོགས་ནི། ཡང་ཅ་ལ་ནང་འདྲེན་འབད་ནི་འདི་མར་ཕབ་རྐྱབ་སྟེ་གིས་ཕན་ཐོགས་ནི། ཡང་མི་སྡེ་ནང་ལུ་ཏེ་སྟབས་མ་བདེཝ་སྦོམ་ཅིག་སེལ་ཏེ་གིས་ཕན་ཐོགས་ནི་གི་མི་སྡེ་ལུ་ཕན་ཐོགས་པའི་གི་རིག་པ་ཅིག་དགོ། དེ་ལས་ང་བཅས་ར་གི་ལམ་ལུགས་སྲོལ་དང་ཆོས་དང་མཐུན་པའི་རིག་པ་ཅིག་དགོ། དེ་ལས་མཐའ་འཁོར་གནས་སྟངས་ལུ་གནོདཔ་མ་བཀལ་བའི་རིག་པ་དགོ་ཟེར་ཏེ་ཆ་རྐྱེན་བཞི་འདི་ང་བཅས་ཨ་རྟག་ར་བློ་ལྡན་གྱི་ཚོང་རིག་ལས་འགུལ་ནང་ལུ་ཞུ་ཡི། ད་རིས་དམིགས་བསལ་སྦེ་ག་ཅི་དགོཔ་སྨོ་ཟེར་བ་ཅིན་ཀོ་བིཌ་ནད་གཞི་འདི་ལུ་བརྟེན་ཏེ་སྟབས་མ་བདེཝ་ཐོན་ཐོནམ་འདི་ཚུ་ཐད་ཀར་དུ་སེལ་ཚུགས་པའི་གི་རིག་པ་ཅིག་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་རིག་པ་ཡོད་པ་ཅིན་སྙན་ཞུ་བཙུགས་གནང་། སྙན་ཞུ་འདི་ག་དེ་སྦེ་བཙུགས་ནི་སྨོ་ཟེར་བ་ཅིན་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་སྙན་ཞུ་ཕོརམ་ཅིག་བཟོ་སྟེ་ཡོད། རང་རང་སོ་གི་སྙན་ཞུ་ཚོང་གི་འཆར་གཞི་གནམ་མེད་ས་མེད་སྦོམ་རྒྱས་པ་བཟོ་མི་དགོ། ཨ་ཕི་ནང་ལུ་ཡོད་མི་གི་ཕོརམ་འདི་མར་ལེན་ཞིནམ་ད་ལས་ཕོརམ་གྱི་ས་སྟོང་འདི་ཚུ་བཀང་པ་ཅིན་འདི་གིས་ར་འཐུས་ཡོད་ཟེར་ཞུ་ནི། ཏེ་ཕོརམ་འདི་ཨིང་སྐད་ནང་དགོ་རུང་ཡོད། རྫོང་ཁ་ནང་དགོ་རུང་ཡོད། སྐད་ཡིག་གཉིས་ཆ་ནང་ཡོད་ཟེར་ཞུ་ནི་ལགས། དེ་ལས་བཙུགས་ས་འདི་མི་ངོ་མ་བྱོན་ཏེ་གིས་སྦེ་བཙུགས་མི་དགོ་ཟེར་ཞུ་ནི་ལགས། དུས་ཨ་རྟག་འབད་རུང་ང་བཅས་ཀྱིས་ཚོང་གི་སྙན་ཞུ་འབད་རུང་འདྲ། སློབ་ཡོན་གྱི་སྙན་ཞུ་འབད་རུང་འདྲ། ཏེ་གློག་ཡིག་ཐོག་ལུ་སྦེ་ཡོངས་འབྲེལ་ཁ་བྱང་གི་ཐོག་ལུ་སྦེ་ཕུལ་ནི་གི་ལམ་ལུགས་ཡོད། ད་རེས་ལྷག་པར་དུ་ཡང་ང་བཅས་ར་མི་ངོ་མ་གནམ་མེད་ས་མེད་ཐུག་ཁྲེལ་ཐུག་ཕྱད་ནི་གི་དུས་ཚོད་འདི་མར་ཕབ་རྐྱབ་པའི་གི་སྐབས་ལུ་ང་བཅས་ཀྱི་ཚོང་གི་སྙན་ཞུ་འདི་ཡོད་པ་ཅིན་ག་ར་གློག་ཡིག་གི་ཐོག་ལུ་དང་ཡོངས་འབྲེལ་འཆར་སྒོ་གི་སྒོ་ལས་སྦེ་བཙུགས་གནང་། མི་ངོ་མ་བྱོན་ཏེ་བཙུགས་མ་གནང་ཟེར་ཞུ་དོ་ལགས། དེ་ལས་བཙུགས་ནི་གི་དུས་ཚོད་འདི་གཞན་དེ་བཞིན་ང་བཅས་ལོ་གཅིག་ནང་ཚར་གཉིས་རེ་འགྲན་བསྡུར་འབདཝ་ཨིན། ད་རེས་འབདཝ་ད་ཁག་ཆེ་བའི་གི་དུས་ཚོད་ཅིག་འབད་ནི་འདི་གིས་ང་བཅས་ཀྱིས་བདུན་ཕྲག་རེ་རེ་བཞིན་དུ་ཚོང་གི་འཆར་གཞི་འདི་ཚུ་བཙག་འཐུ་འབད་དོ། གཟའ་པ་སངས་ཀྱི་ཕྱི་རུ་ལྷོད་པའི་གི་ཚོང་གི་འཆར་གཞི་དང་སྙན་ཞུ་ཆ་མཉམ་ར་གཟའ་སྤེན་པའི་ཉིནམ་ང་བཅས་མཁས་མཆོག་གི་ཚོགས་པ་ཅིག་ཡོད། ཨ་ནི་བཙག་འཐུ་ཚོགས་པ་འདི་གིས་དབྱེ་ཞིབ་འབད་དེ་གིས་སྦེ་དེ་ལས་ཉིནམ་གཅིག་དང་གཉིས་ཀྱི་ཤུལ་ལས་ར་བཙག་འཐུ་དང་པམ་འདི་གྲུབ་དང་མ་གྲུབ་ག་ཞུ། བཙག་འཐུ་དང་པམ་གྲུབ་ཞིནམ་ད་ལས་ཁྱོད་ར་གི་ཁ་ཐུག་ལས་དོ་རུང་གསལ་བཤད་གནང་ནི་སྦེ་ཏེ་ཡང་བརྒྱུད་འཕྲིན་གྱི་ཐོག་ལས་ཡང་ཡོངས་འབྲེལ་གྱི་འཆར་སྒོ་གི་སྐོར་ལས་སྦེ་ཛུམ་བཟུམ་སི་ཀའིཔ་བཟུམ་གྱི་འཕྲུལ་ཆས་ལག་བཀོལ་ཏེ་གིས་སྦེ་ང་བཅས་ངོ་མ་ངག་རྒྱུགས་ལེན་ནི་དང་ཚོང་གི་འཆར་གཞི་ཧིང་སངས་ས་སྦེ་བཤད་ནི་གི་གོ་སྐབས་ཕུལ་འོང་། ཏེ་ཚོང་གི་རིག་པ་འདི་བཙག་འཐུ་གྲུབ་སྟེ་བདུན་ཕྲག་གཅིག་གི་ནང་འཁོད་ནང་ལུ་ང་བཅས་ཀྱིས་ཚོང་གི་ལཱ་འགོ་བཙུགས་ནི་གི་རྒྱབ་སྐྱོར་འདི་ཚུ་ཕུལ་འོང་། རྒྱབ་སྐྱོར་ཕུལ་ཞིནམ་ད་ལས་ཟླཝ་གཅིག་གི་ནང་ན་ལུ་ཚོང་གི་ལཱ་འགོ་བཙུགས་ཏེ་གིས་སྦེ་རབ་བྱུང་པ་ཅིན་ཟླཝ་གསུམ་དེ་ཅིག་གི་ནང་ན་ར་ཚོང་ལཱ་འདི་གི་ཤུལ་དང་པ་འདི་ཚུ་ཐོན་ཚུགསཔ་སྦེ་གྲུབ་འབྲས་ཧེ་མམ་འདི་ཚུ་ཐོན་ཚུགསཔ་སྦེ་གནང་དགོ། ཏེ་ཕུགས་ཐག་རིངམོ་སྦེ་གནང་ནི་གི་ཚོང་འབད་བ་ཅིན་ད་ལྟོ་གི་གནས་སྐབས་ནང་ལུ་ཁག་མི་ཆེ། ད་རེས་ང་བཅས་སྟབས་མ་བདེ་བའི་གི་གནས་སྐབས་འདི་ནང་ལུ་ཨ་ནི་སྟབས་མ་བདེཝ་འདི་སེལ་ནི་གི་ཚོང་གི་རིག་པ་འདི་ཚུ་ལུ་གཙོ་བོ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ནི་ལགས། ཚོང་གི་རིག་པ་གི་ཐད་ཁར་ལྷོདཔ་ད་ལུ་ཏེ་གཙོ་བོ་ད་རེས་ཀོ་བིཌ་ནད་གཞི་གི་སྟབས་མ་བདེཝ་བཟོ་བའི་གི་གནོད་པ་ཕར་སེལ་བའི་གུ་ལུ་ང་བཅས་ར་གཞུང་གི་ཁ་ཐུག་ལས་ཀོ་བིཌ་ནད་གཞི་སེལ་ནི་གི་འཆར་གཞི་རབ་དང་རིམ་པ་ལེ་ཤ་ཅིག་བརྩམས་གནང་དོ། ཨ་ནི་ལམ་ལུགས་འདི་ཚུ་དང་མཐུནམ་ཅིག་ཡོད་པ་ཅིན་ལེགས་ཤོམ་ཨིན་ཟེར་ཞུ་ནི་ལགས། དེ་ལས་ཚོང་རིག་པ་ཡོད་རུང་ལས་འགུལ་གྱི་རིག་པ་ཅིག་ཡོད་རུང་འདི་བཙུགསཔ་ད་ལུ་ང་བཅས་ཀྱི་ཁ་ཐུག་ལས་གཞན་དེ་བཞིན་སྐྱེད་མེད་གཏའ་མ་མེད་པའི་གི་སྐྱིན་འགྲུལ་སྦེ་ཕུལ། ད་རེས་ཀྱི་གནས་སྟངས་ནང་ལུ་ཏེ་ལ་ལུ་མི་སྡེ་ལུ་གནམ་མེད་ས་མེད་ཕན་ཐོགས་པའི་གི་ཀོ་བིཌ་ནད་གཞི་འདི་གི་གདོང་ལེན་གནམ་མེད་ས་མེད་ལེགས་ཤོམ་སྦེ་འབད་ཚུགས་པའི་གི་རིག་པ་ལེགས་ཤོམ། དེ་འབད་རུང་རང་ལུ་ཁེབ་ས་སྦོམ་རེ་མེད་པའི་གི་ཚོང་གི་ལཱ་རེ་ཡོད་པ་ཅིན་འདི་ལུ་ང་བཅས་ཀྱིས་སྐྱིན་འགྲུལ་མེན་པར་གནང་སྦྱིན་སྦེ་ར་ཕུལ་ནི་གི་ཏེ་གོ་སྐབས་ཡང་ཡོད་ཟེར་ཞུ་ནི་ལགས། ཏེ་གནང་སྦྱིན་ཨ་ནེམ་ཅིག་སྐྱིན་འགྲུལ་ཨ་ནེམ་ཅིག་ཟེར་མི་གི་འདི་བརྒྱ་ཆ་ཕབ་ནི་འདི་ད་ལྟོ་གཏན་ཏེ་ཞུ་ནི་མེད། གཙོ་བོ་ར་ཕར་ལས་ཚུར་བཙུགས་མི་གི་ཚོང་གི་སྙན་ཞུ་ནང་ལུ་རིག་པ་ག་དེ་སྦེ་འདུག། མི་སྡེ་ལུ་ག་དེ་སྦེ་ཕན་ཐོགས་པས་འདི་དང་འཁྲིལ་འགྱོ་འོང་ཟེར་ཞུ་དོ་ལགས། ཏེ་འདི་གི་སྐོར་ལས་ གནས་ཚུལ་དོ་རུང་ཐེབས་སྦེ་མཁྱེན་དགོ་པ་ཅིན་བློ་ལྡན་གྱི་ཡོངས་འབྲེལ་འཆར་སྒོ་www.loden.org ནང་བྱོན་གནང་། དེ་ནང་ལས་གནས་ཚུལ་ལེགས་ཤོམ་སྦེ་ཐོབ། དེ་མེན་པ་ཅིན་ཏེ་གདོང་དེབ་ཀྱི་ནང་ལུ་བྱོན་ཏེ་གི་སྦེ་བློ་ལྡན་ཕའུན་ཌེ་ཤཱན་གྱི་གདོང་དེབ་ནང་གཟིགས་གནང་། དྲི་བ་གསུང་ནི་ཡོད་རུང་གློག་ཡིག་ནང་གནང་རུང་གདོང་དེབ་ནང་སྦེ་གནང་རུང་ཏེ་བརྒྱུད་འཕྲིན་སྒོ་ལས་གནང་རུང་འབྲེལ་བ་འཐབ་ས་གི་བརྒྱུད་འཕྲིན་ཨང་གྲངས་དང་གློག་ཡིག་གི་ཁ་བྱང་འདི་ཚུ་དེ་ནང་ལུ་བཀོད་དེ་ཡོད་ཟེར་ཞུ་ནི་ལགས། ཏེ་གཙོ་བོ་ར་ད་ཁག་ཆེ་བའི་གཏམ་འདི་ལོག་སྟེ་ར་ཞུ་དགོ་པས། ང་བཅས་ར་ད་རེས་ནངས་པ་སྤྱིར་འཛམ་གླིང་ལྷག་པར་དུ་དཀོར་ཚུལ་ཅན་གྱི་རྒྱལ་ཁབ་ཆུང་ཀུ་མི་འབོར་ཉུང་དྲགས་འབད་མི་གི་རྒྱལ་ཁབ་འབྲུག་རྒྱལ་ཁབ་བཟུམ་ལུ་མནོ་བསམ་བཏངམ་ད་ང་བཅས་ར་གི་ཁ་ཐུག་ལས་ནད་གཞི་འདི་ག་དེ་དྲག་དྲག་བཀག་ནི་ཅིག་དང་ནད་འབུབ་འདི་ཕར་མི་སྤེལ་ནི་ཅིག་དང་དེ་ལས་རྒྱལ་ཁབ་ཀྱི་དཔལ་འབྱོར་དང་གནས་སྟངས་ལུ་ག་དེ་དྲག་དྲག་ཕྱག་ཞུ་ནི་འདི་གཉིས་འདི་ཁག་ཆེ། ཏེ་གཅིག་ལས་བརྟེན་རྐྱེན་བར་ཆད་སྦོམ་མས། ཏེ་ལོགས་གཅིག་ལས་བརྟེན་ང་བཅས་ར་ཕྱོགས་ནང་ལས་རྐྱེན་ངན་གྲོགས་སུ་ཤར་བ་ཟེར་གསུངས་དོ་བཟུམ་སྦེ་ད་རེས་འདི་ང་བཅས་ར་འབྲུག་པའི་མི་འདི་ཚུ་ག་ར་གཅིག་མཐུན་གྱི་སྒོ་ལས་སྦེ་སེམས་ཤུགས་ཐེབས་བཏོན་ཏེ་གི་སྦེ་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་མ་འདྲཝ་ཅིག་རྒྱལ་ཁབ་ཀྱི་དཔལ་འབྱོར་སྒྲིང་སྒྲིང་བཟོ་ནི་གོ་སྐབས་མ་འདྲཝ་ཅིག་ལྷོད་ནུག། དེ་འབདན་འདི་ཆ་མཉམ་གྱིས་ར་དེ་བཟུམ་གྱི་ཐུགས་བཞེད་གནང་སྟེ་གི་སྦེ་ཏེ་བཀའ་དྲིན་བསྐྱང་གནང་ཟེར་གསོལཝ་བཏབ་དོ་ལགས། བཀའ་དྲིན་ཆེ།